གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ། ལེའུ་10ཡོད་པའི་གི་གྲས་ལས་ཏེ་ད་རེས་ཀྱི་སྐབས་སུ་བབ་པ་ལེའུ་བདུན་པ་བརྩོན་འགྲུས་ཀྱི་ལེའུ་དེ་ཏེ་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི། ད་དེ་བཤད་པར་བྱ་བ་དེ་ལ་ཡང་རྩ་བའི་གི་ས་བཅད་རྣམ་པ་གཉིས། མཚམས་སྦྱར་བའི་སྒོ་ནས་བརྩོན་འགྲུས་བརྩམ་པར་གདམས་པ་དང་། བརྩམ་བྱ་བརྩོན་འགྲུས་ཉིད་བཤད་པ་ཟེར་རྣམ་པ་གཉིས། གཉིས་པ་བཤད་པའི་སྐབས་འདི་ལ་ཡང་བརྩོན་འགྲུས་ངོས་བཟུང་བ་དང་དེའི་མི་མཐུན་ཕྱོགས་སྤོང་བ་དང་གཉེན་པོ་སྤེལ་བ་ཟེར་གསུམ། གཉིས་པ་བཤད་པའི་སྐབས་དེ་ལ་ཡང་སྤང་བྱ་ལེ་ལོ་བཤད་པ་དང་དེ་སྤོང་ཚུལ་བཤད་པ་ཟེར། གཉིས་པ་བཤད་པའི་སྐབས་དེ་ལ་ཡང་སྦྱོར་བ་མེད་པའི་ལེ་ལོ་སྤོང་ཚུལ་བཤད་པ། བྱ་བ་ངན་པ་ལ་ཞེན་པ་སྤོང་ཚུལ་བཤད་པ། སྒྱིད་ལུག་པའི་ལེ་ལོ་སྤོང་ཚུལ་བཤད་པ་ཟེར་གསུམ་ཡོད་པ་ལས་སྐབས་སུ་བབ་པ་གསུམ་པ་བཤད་པའི་སྐབས་འདི་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་རྒྱུ་ནུས་པར་མེད་པ་སེམས་པ་དང་རྐྱེན་སྒྲུབ་དཀའ་བའི་སྒྱིད་ལུག་པའི་གཉེན་པོ་བསྒོམ་པ་ཟེར། ད་རྣམ་པ་གཉིས་ཡོད་པ་ལས་སྐབས་སུ་བབ་པ་གཉིས་པ་བཤད་པའི་སྐབས་དེ་ལ་ཡང་ཞུམ་པའི་རྒྱུ་མེད་པ་དང་སྤྲོ་བའི་རྒྱུ་ཡོད་པ་ཟེར། དང་པོ་དེ་ལ་ཡང་གཉིས། སྦྱོར་བ་བྱ་དཀའ་བའི་འཇིགས་པ་སྤོང་བ་དང་དུས་ཡུན་རིང་བའི་སྐྱོ་བ་སྤང་བ། དང་པོ་བཤད་པའི་སྐབས་དེ་ལ་ཡང་ལོག་རྟོག་བརྗོད་པ་དང་དེ་སྤོང་བ་ཟེར་རྣམ་པ་གཉིས་ཡོད་པ་ལས་སྐབས་སུ་བབ་པ་དེ་ད་ལོག་རྟོག་བརྗོད་པ་ཟེར་མི་དེ་ཨིན་པས་ཟེར་ཞུ་ནི། ད་དང་པོ་ལོག་རྟོག་བརྗོད་པ་ཟེར། ད་ག་ཅི་གི་ལོག་རྟོག་སྨོ་ཟེརཝ་ད་ལུ། ད་རྒྱལ་སྲས་ཆེན་པོ་ཞི་བ་ལྷ་གིས་ཡར་ལས་མར་གསུངམ་ད་ལུ། ད་སངས་རྒྱས་ཀྱི་གོ་འཕང་ཐོབ་ནི་ལ་སོགས་པ་དེ་ད་གནམ་མེད་ས་མེད་ཀྱི་ལཱ་ཁག་མེད་ཟེར། དཔེར་ན་བརྩོན་འགྲུས་ཀྱི་སྟོབས་དེ་ཡོདཔ་བཟུམ་ཅིག་འབད་བ་ཅིན་ཐ་ན་འབུ་སྲིན་ཕྲ་མོ་ཚུན་ཆད་ཀྱིས་སངས་རྒྱས་ཀྱི་གོ་འཕང་ཐོབ་ཚུགས་ཟེར། ཨ་ནི་འབདཝ་ད་ལུ་རྟེན་མི་ལུས་རིན་པོ་ཆེ་དལ་བ་བརྒྱད་དང་འབྱོར་པ་བཅུ་ཚང་བའི་མི་ལུས་རིན་པོ་ཆེ་ཐོབ་མི་དེ་གིས་བརྩོན་འགྲུས་ཀྱི་སྟོབས་དེ་བསྐྱེད་དཔ་བཟུམ་ཅིག་འབད་བ་ཅིན་ཏེ་སངས་རྒྱས་ཀྱི་གོ་འཕང་མ་ཐོབ་པ་དེ་དཔེ་མི་སྲིད་ཟེར་གསུངམ་ད་ལུ། ད་ང་བཅས་བཟུམ་ཅིག་གི་མི་གིས་མནོ་བསམ་ག་ཅི་བཏངམ་སྨོ་ཟེརཝ་ད་ལུ། མ་པ་ཁྱོད་ཀྱིས་གསུང་མི་དེ་བདེན་པས་ཟེར། དེ་འབདཝ་ད་ད་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་གི་ལམ་ཕ་རོལ་ཏུ་ཕྱིན་པ་དྲུག་དེ་ཚུ་ཉམས་ལེན་འབད་བའི་སྐབས་སུ་ཐ་ན་རང་གི་རྐངམ་དང་ལགཔ་མགོ་སྙིང་དེ་ཚུ་ག་ར་སྦྱིན་པ་བཏང་དགོ་པས་མེན་ན། ཨ་ནི་འབདཝ་ད་ལུ་ང་འདྲོག་པས། དེ་འབད་ནི་དེ་གིས་ང་གིས་སངས་རྒྱས་ཀྱི་གོ་འཕང་ལམ་སྒྲུབ་མི་ཚུགས་ནི་ཨིན་པས་ཟེར། ད་ཨ་ནི་བཟུམ་གྱི་ཏེ་མནོ་བསམ་བཏང་པ་ཅིན་ཟེརཝ་མེན་ན། འོན་ཏེ་རྐང་ལག་ལ་སོགས་པ། བཏང་དགོས་བདག་ནི་ཅི་ཞེ་ན། ད་སྤྱིར་བཏང་ཁྱོད་ཀྱིས་སླབ་མི་དེ་བདེན་པས། ཏེ་ཨིན་རུང་ཡང་འོན་ཏེ་ཟེར་བ་ཅིན་ཨིན་རུང་ཡང་རྐང་ལག་ལ་སོགས་པ་ཟེར་རྐངམ་དང་ལགཔ་ལ་སོགས་པ་ག་ར་སྦྱིན་པ་བཏང་དགོ་པས། དེ་འབད་ནི་དེ་གིས་ང་འདྲོག་པས་ཟེར་དེ་སྦེ་སླབ་པ་ཅིན་ཟེརཝ་མས། ད་ཨ་ནི་གི་ལན་ལུ་ཡང་ཏེ་རྒྱལ་སྲས་ཆེན་པོ་ཞི་བ་ལྷ་གིས་གསུངམ་མས། ད་འདི་ལན་བཤད་པའི་སྐབས་སུ་ཡང་ལྟོས་ནས་སྤོང་བ་དང་གོམས་པས་སྤང་བ་ཟེར། ད་ཨ་ནི་ད་འདྲོག་དགོཔ་འཚེར་དགོཔ་མེད་ཟེརཝ་ད་ལུ་ད་རྣམ་པ་གཉིས་ཀྱི་ཐོག་ལས་ཕར་ལན་སྤྲོདཔ་མས། ད་ལྟོས་ནས་སྤང་བ་དང་གོམས་པས་སྤོང་བ་ཟེརཝ་ད་དང་པོ་དཔེར་ན་ད་ལྟ་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་ལམ་སྒྲུབ་པའི་སྐབས་ཀྱི་སྡུག་བསྔལ་དེ་ཏེ་དམྱལ་བའི་གི་སྡུག་བསྔལ་ལུ་ཕར་ལྟོས་འོང་པ་ཅིན་ཏེ་ད་སྡུག་བསྔལ་ཅིག་ག་ནི་ཡང་མེན་ཟེར། ཨ་ནི་ལུ་ལྟོས་ཞིནམ་ལས་ད་ལྟ་ལམ་སྒྲུབ་པའི་གི་སྡུག་བསྔལ་དེ་སྤང་དགོ་ཟེར་བའི་ཁ་ཅིག་ལུ་སྡུག་བསྔལ་དེ་ལམ་སྒྲུབ་པའི་གི་སྡུག་བསྔལ་དང་ཉམས་ལེན་འབད་དགོ་ཟེར་མི་ཅིག་གསུངས་ནི། དེ་ལས་གོམས་པས་སྤོང་ཟེར་ག་ལུ་ད་ཨ་ནི་བཟུམ་གྱི་རྐངམ་ལགཔ་ལ་སོགས་པ་སྦྱིན་པ་བཏང་ནི་དེ་ཚུ་ཡང་ཏེ་ཕར་སྦྱིན་པ་བཏང་ནི་ལུ་ཡང་གོམས་གཤིས་ཚུད་སོངམ་བཟུམ་ཅིག་འབད་བ་ཅིན་ཏེ་རང་གི་རྐངམ་ལགཔ་ལ་སོགས་པ་སྦྱིན་པ་བཏང་ནི་ལུ་ཡང་ལཱ་ཁག་མེད། དེ་འབད་ནི་དེ་གིས་འདྲོག་དགོཔ་མེད་ཟེར་མི་ཅིག་གི་ཐོག་ལས་འབད་ན་ཏེ་ལན་རྣམ་པ་གཉིས་ཀྱི་ཐོག་ལས་སྦེ་སྤྲོདཔ་མས་ཟེར་ཞུ་ནི། ད་དང་པོ་ལྟོས་པས་སྤོང་བ་ཟེར་མི་དེ་ཨིན་པས། ཡ་ད་དེ་སྟོན་པའི་གི་གཞུང་དེ་ཨ་ནཱ་ལས་མར་བཏང་ཡི། ལྕི་དང་ཡང་བ་མ་དཔྱད་པར། རྨོངས་པས་བདག་ནི་འཇིགས་པར་ཟད། ཟེར། ད་ལྕི་དང་ཡང་བ་མ་དཔྱད་པར་ཟེར་བ་ཅིན་ད་ལྕི་བ་ཟེར་མི་དེ་གནམ་མེད་ས་མེད་ཀྱི་ལྗིད་ཁོག་ཚ་དྲགས། ལྗིད་ཚ་དྲགས་ཡོད་མི་དེ་ལུ་ལྕི་བ་ཟེར་སླབ་མས། ཡང་བ་ཟེར་མི་དེ་ཡང་ཁྲོས་ཁྲོས་ཡོད་མི་དེ་སླབ་མས། ད་ཨ་ནི་འབདཝ་ད་ལུ་ལྕི་བ་ཟེརཝ་ད་ལུ་ད་མ་དམྱལ་བའི་གི་སྡུག་བསྔལ་གྱི་ཁམས་ནང་ལུ་དམྱལ་བའི་གི་ཁམས་ནང་ན་ལུ་སྐྱེས་ཞིནམ་ལས་དེ་ལས་མྱོང་བྱར་གྱུར་པའི་གི་སྡུག་བསྔལ་གྱི་དེ་ལྗིད་ཁོག་དེ་ག་དེམ་ཅིག་ཡོདཔ་ཨིན་ན་དཔྱད་པ་ཅིག་བཏང་། དེ་ལས་ད་ལྟོ་སངས་རྒྱས་གོ་འཕང་ཐོབ་པར་བྱེད་པའི་གི་ལམ་སྒྲུབ་པའི་སྐབས་སུ་དེ་ད་སྡུག་བསྔལ་མྱོངམ་ད་ལུ་དེ་འདི་ལུ་ཡང་སྡུག་བསྔལ་གྱི་ལྗིད་ཁོག་ཟེར་ན་ཡང་འདྲ་དཀའ་ངལ་ག་དེམ་ཅིག་ཡོད་ག། ཨ་ནི་གཉིས་དེ་ཕར་དཔྱད་པ་ལེགས་ཤོམ་སྦེ་བཏང་དཔ་འདྲཝ་བཟུམ་ཅིག་འབད་བ་ཅིན་དེ་གནམ་མེད་ས་མེད་ཀྱི་ལཱ་ཁག་མེད་ཟེར། ཨིན་དེ་གིས་འབད་ས་ཅི་རུང་ང་བཅས་མི་རྨོངས་པ་ཆ་ཁྱབ་སྡུག་བསྔལ་དམྱལ་བའི་ཁམས་ཀྱི་སྡུག་བསྔལ་དང་ད་ལྟ་ལམ་སྒྲུབ་པའི་སྐབས་ཀྱི་ད་ཉོན་མོངས་སྤངས་པའི་སྐབས་ཀྱི་སྡུག་བསྔལ་དུམ་གྲ་རེ་ཨ་ནི་གཉིས་ཀྱི་ཁྱད་པར་དེ་ལེགས་ཤོམ་སྦེ་དཔྱད་པ་མ་བཏང་པར་འབད་ཞིནམ་ལས་རྨོངས་པས་ཟེར། ཨ་ནི་གཉིས་ཀྱི་ཁྱད་པར་ལེགས་ཤོམ་སྦེ་མ་ཤེས་པ་ལུ་བརྟེན་ཏེ་ཟེར་མི་རྨོངས་པས་ཟེར་བ་ཅིན་ཨ་ནི་མ་ཤེས་པ་ལུ་བརྟེན་ཏེ་བདག་ནི་འཇིགས་པར་ཟད། ང་བཅས་བཟུམ་གྱི་མི་འདི་ཚུ་དེ་འབད་ནི་དེ་གིས་འདྲོག་འདྲོགཔ་ཨིན་པས། ལམ་སྒྲུབ་ནི་འདི་ལུ་འདྲོག་མི་འདི་ཨ་ནི་ཨིན་གསུངམ་མས། ག་དེམ་ཅིག་སྦེ་དམྱལ་བའི་ཁམས་ཀྱི་སྡུག་བསྔལ་དེ་དང་ལམ་སྒྲུབ་པའི་སྐབས་ཀྱི་སྡུག་བསྔལ་གཉིས་ཀྱི་ཁྱད་པར་འདི་ལེགས་ཤོམ་སྦེ་ཤེས་དཔ་འདྲཝ་བཟུམ་ཅིག་འབད་བ་ཅིན་ད་སངས་རྒྱས་ཀྱི་ལམ་སྒྲུབ་པའི་སྐབས་ཀྱི་སྡུག་བསྔལ་དུམ་གྲ་ཅིག་ལུ་ཡང་འདྲོག་དགོཔ་དང་འཚེར་དགོཔ་ག་ནི་མི་འོང་ཟེར་གསུངམ་མས། རྨོངས་པས་བདག་ནི་འཇིགས་པར་ཟད། བསྐལ་པ་བྱེ་བ་གྲངས་མེད་དུ། ལན་གྲངས་དུ་མར་སྤྱད་པ་དང་། དབུགས་དང་བསྲེགས་དང་གཤགས་འགྱུར་གྱི། བྱང་ཆུབ་ཐོབ་པར་མི་འགྱུར་རོ། ད་སངས་རྒྱས་གོ་འཕང་ཐོབ་པར་བྱེད་པའི་གི་ལམ་འདི་མ་བསྒྲུབ། དེ་ལས་མ་དམྱལ་བའི་ཁམས་ནང་ལུ་འགྱོ་བའི་གི་ལས་འདི་བསགས། དེ་ལས་བརྟེན་ཏེ་གི་སྦེ་ཏེ་མ་དམྱལ་བའི་ཁམས་ནང་ལུ་སྐྱེ། དམྱལ་བའི་ཁམས་ནང་ལུ་སྐྱེ་ཚར་བའི་གི་ཤུལ་ལས་དམྱལ་བའི་གི་སྡུག་བསྔལ་འདི་དུས་ཡུན་བསྐལ་པ་བྱེ་བ་གྲངས་མེད་པ་ཅིག་ཏེ་ལན་གྲངས་ལེ་ཤ་གི་རིང་ལུ་ད་སྡུག་བསྔལ་འདི་མྱོང་སྟེ་གི་འབད་ས་ཅི་རུང་གསུངམ་མས། ད་དམྱལ་བའི་གི་སྡུག་བསྔལ་ཨ་ནཱ་དུ་མར་སྤྱད་པ་དང་ཟེར་བ་ཅིན་ཏེ་རང་གི་གཟུགས་ལ་སོགས་པ་ཕར་བཅད་གཏུབ། དབུགས་དང་ཟེར་བ་ཅིན་སྤྲིན་དཀར་ལ་སོགས་པའི་གི་བསད་ཞིནམ་ལས་དོང་སྤེལ། དེ་ལས་བསྲེགས་དང་ཟེར་བ་ཅིན་ཏེ་ད་མ་མེ་ནང་ལུ་བསྲེགས་པ། གཤགས་ཟེར་བ་ཅིན་ཏེ་ང་བཅས་ར་གི་གཟུགས་འདི་ཚུ་ཕར་ཕྱེད་ཀ་བཏང་། ཨ་ནི་སྦེ་འབད་བའི་གི་སྡུག་བསྔལ་འདི་བསྐལ་པ་བྱེ་བ་གྲངས་མེད་པའི་གི་རིང་ལུ་མྱོང་སྟེ་གི་འབད་ས་ཅི་རུང་དེ་ལས་བརྟེན་ཏེ་གི་སྦེ་སངས་རྒྱས་ཀྱི་གོ་འཕང་ཅིག་ཐོབ་ནི་ཡོད་ག་ཟེར་བ་ཅིན་མི་ཐོབ་གསུངམ་མས། བྱང་ཆུབ་ཐོབ་པར་མི་འགྱུར་རོ། དེ་ལས་བརྟེན་ཏེ་གི་སྦེ་ཏེ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་འདི་མི་ཐོབ་གསུངམ་མས། ཨིན་མས། ད་དམྱལ་བའི་གི་ཁམས་ཀྱི་ནང་ལུ་སྐྱེ་ཚར་བའི་གི་ཤུལ་ལས་དམྱལ་བའི་གི་སྡུག་བསྔལ་འདི་ལན་གྲངས་བསྐལ་པ་བྱེ་བ་བསམ་གྱིས་མི་ཁྱབ་པ་ཅིག་མྱོང་སྟེ་གི་འབད་ས་ཅི་རུང་དེ་ལས་བརྟེན་ཏེ་གི་སྦེ་སངས་རྒྱས་ཀྱི་གོ་འཕང་ཅིག་ཐོབ་ཚུགས་ག་ཟེར་བ་ཅིན་རྩ་དང་པོ་ལས་ར་མི་ཐོབ་ཟེར་གསུངམ་མས། བདག་གིས་བྱང་ཆུབ་བསྒྲུབ་པ་ཡི། སྡུག་བསྔལ་འདི་ནི་ཚོད་ཡོད་དེ། ཟུག་རྔུ་ཁོང་ལ་གནོད་སེམས་ཀྱིས། ལུས་རྨ་བཏོད་པ་སྡུག་བསྔལ་བཞིན། ཟེར་བ་ཅིན་བདག་གིས་བྱང་ཆུབ་བསྒྲུབ་པ་ཡི། སྡུག་བསྔལ་འདི་ནི་ཚོད་ཡོད་ཟེར་བ་ཅིན་ད་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་སྒྲུབ་པའི་སྐབས་ཀྱི་སྡུག་བསྔལ་དུམ་གྲ་རེ་མྱོང་ནི་ཡོད། ཨ་ནི་གི་སྡུག་བསྔལ་དེ་ལུ་ཡང་ཚད་གཞི་ཅིག་ཡོད་གསུངམ་མས། བདག་གིས་བྱང་ཆུབ་བསྒྲུབ་པ་ཡི། སོ་སོ་གིས་བྱང་ཆུབ་བླ་ན་མེད་པ་ཡང་དག་པར་སངས་རྒྱས་ཀྱི་གོ་འཕང་སྒྲུབ་པའི་སྐབས་ཀྱི་སྡུག་བསྔལ་འདི་ནི་ཚོད་ཡོད་དེ་ཟེར། ཨ་ནི་ཉོན་མོངས་སྤངས་པའི་སྐབས་ཀྱི་སྡུག་བསྔལ་དུམ་གྲ་ཅིག་རེ་ཡོད། ཨ་ནི་དེ་ལུ་དེ་མ་ཚད་གཞི་ཅིག་ཡོད་གསུངམ་མས། ཕར་ཚད་ལས་བརྒལ་བ་གྲངས་མེད་པ་སྦེ་མེན། ཚད་གཞི་ཅིག་ཡོད། ཨ་ནེམ་ཅིག་ལས་ལྷག་པའི་ཅིག་མྱོང་མ་དགོ་ཟེར་མི་གི་སྡུག་བསྔལ་དེ་ལུ་ཡང་ཚད་གཞི་ཅིག་ཡོད་གསུངམ་མས། སྡུག་བསྔལ་འདི་ནི་ཚོད་ཡོད་དེ། དཔེར་ན། ཟུག་རྔུ་ཁོང་ལ་གནོད་སེམས་ཀྱིས། ལུས་རྨ་བཏོད་པའི་སྡུག་བསྔལ་བཞིན། ཟེར་དཔེ་བཤདཔ་མས། སྡུག་བསྔལ་འདི་ལུ་ཚད་ཅིག་ཡོད་ཟེར། དཔེ་འབད་བ་ཅིན་ག་དེ་སྨོ་ཟེརཝ་ད་ལུ་རང་གི་ཁོག་པའི་གི་ནང་ན་ལུ་རྨ་སྦོམ་ཅིག་བཏོན་ཏེ་ཡོད་པ་ཅིན་ཨ་ནི་རྨ་འདི་ཕར་བསལ་ནི་གི་དོན་ལུ་ཡང་ཏེ་རང་གི་ལུས་ལུ་ཡང་རྨ་བཏོན་པའི་གི་སྡུག་བསྔལ་ཆུང་ཀུ་ཅིག་ཡོད་དོ་བཟུམ་ཅིག་ར་ཨིན་གསུངམ་མས། ད་ཨིན་པ་སྨོ། དཔེར་ན་ཌོག་ཊར་སྨན་པ་འདི་ཚུ་གིས་ང་བཅས་ར་གི་ནང་ན་ལུ་ཀིཌ་ནི་འདི་ཚུ་ཕེལ་འགྱོ། ནང་ན་ལུ་རྡོ་ལྕགས་འདི་ཚུ་ཡོད་པ་ད་ད་ཨ་ནི་བཏོན་དགོ་པས་པ། ཨ་ནི་བཏོན་དགོ་ནི་གི་དོན་ལུ་ཏེ་གཟུགས་ཁ་ལུ་ང་བཅས་ར་གི་པགས་པ་འདི་ཚུ་ཏེ་ད་དྲ་ཞིནམ་ལས་སྡུག་བསྔལ་ཆུང་ཀུ་ཅིག་སྟོནམ་མས་པ་ཏེ་སྨོ་ཤིག། ཨ་ནི་བཟུམ་གྱི་སྡུག་བསྔལ་ཅིག་ར་ཨིན་གསུངམ་མས། སྡུག་བསྔལ་འདི་ལུ་ཚད་གཞི་ཡོད་ཟེར། སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་ལམ་སྒྲུབ་པའི་སྐབས་སུ་སྡུག་བསྔལ་དུམ་གྲ་རེ་མྱོང་ནི་ཡོད། དེ་འབདཝ་ད་ཏེ་སྡུག་བསྔལ་འདི་ལུ་ཚད་གཞི་ཅིག་ཡོད་ཟེར། དཔེ་འབད་བ་ཅིན་རང་ཁོག་པའི་གི་ནང་གི་སྡུག་བསྔལ་ཆེན་པོ་དེ་སེལ་བའི་གི་ཆེད་དུ་ལུ་གཟུགས་ཁ་ལུ་རྨ་དུམ་གྲ་ཅིག་བཏོན་པའི་གི་ སྡུག་བསྔལ་གསུམ་གཅིག་ར་ཨིན་གསུངསམ་མས། ལུས་རྨ་བཏོད་པའི་སྡུག་བསྔལ་བཞིན། སྨན་པ་ཀུན་ཀྱང་གསོ་བྱེད་ཀྱི། མི་བདེ་བ་ཡི་ནད་མེད་ཅེས། དེ་བཟུམ་སྦེ་ཌོག་ཊར་འདི་ཚུ་གིས་སྨན་པ་ཟེར་བ་ཅིན་སྨན་པ་འདི་ཚུ་གིས་སྨན་པ་ཡོད་ཚད་ཐམས་ཅད་ཀྱིས་གསོ་བྱེད་ཀྱི་ཟེར་བ་ཅིན་ཕར་སྨན་བཅོས་འབད་འོང་པའི་སྐབས་སུ་མི་བདེ་བ་ཡི་ནད་མེད་ཅེས་ཟེར་བ་ཅིན་ད་ཕར་སྡུག་བསྔལ་ཆེན་པོ་ནད་ཆེན་པོ་ཅིག་ཕར་སེལ་བའི་གི་ཆེད་དུ་ལུ་ཡང་ཏེ་སྡུག་བསྔལ་ཆུང་ཀུ་ཅིག་བཏང་ཞིནམ་ལས་ཏེ་སྡུག་བསྔལ་སྦོམ་འདི་ཏེ་ཕར་སེལ་བཏང་པས་ཟེར་ང་བཅས་ར་སྨན་པ་འདི་ཚུ་གིས། ཨིན་པས་པ་སྨོ། དཔེར་ན་གཟུགས་ཁ་ལུ་ནད་གཞི་སྦོམ་ཅིག་ཡོད་པ་ཅིན་དེ་ནང་ལུ་ཡང་སྡུག་བསྔལ་ཆུང་ཀུ་ཅིག་ཁབ་རྐྱབ་ནི་འབད་རུང་ཡང་རྐྱབ། སྨན་ཟ་དགོ་ནི་ཡོད་རུང་ཟ། ཨ་ནི་བཟུམ་གྱི་སྡུག་བསྔལ་ཆུང་ཀུ་རེ་ཆུང་ཀུ་རེ་བཏང་ཞིནམ་ལས་ཏེ་སྡུག་བསྔལ་སྦོམ་ནད་སྦོམ་འདི་ཚུ་སེལ་བཏངམ་མས་པ་ཏེ་སྨོ་ཤིག་ལགས། ཨ་ནི་བཟུམ་སྦེ་སྨན་པ་ཡོད་ཚད་ཐམས་ཅད་ཀྱིས་སྨན་པ་ཀུན་ཀྱང་ཟེར་ཏེ་གསོ་བྱེད་ཀྱི་མི་བདེ་བ་ཡི་ནད་པ་ཅེས་ཟེར་གསོ་བྱེད་ཟེར་ཐབས་ཤེས་བཏངམ་ད་ལུ་ད་ཧེ་མ་གི་བཟུམ་ཅིག་འབད་བ་ཅིན་མེ་བཙའ་འཇུ་ནི་ལོ། ད་འདི་དང་དེ་བཟུམ་སྦེ་གི་ལེ་ཤ་ཅིག་འབད་ནི་འདུག་པ། ཨ་ནི་བཟུམ་གྱི་སྡུག་བསྔལ་ཆུང་ཀུ་ཅིག་བཏང་ཞིནམ་ལས་མི་བདེ་བ་ཡི་ཟེར་བ་ཅིན་སྡུག་བསྔལ་ཆུང་ཀུ་ཅིག་བཏང་ཞིནམ་ལས་ནད་མེད་ཅེས་ཟེར་བ་ཅིན་ད་ཨ་ནི་གཟུགས་ཁ་ལུ་ཡོད་པའི་གི་ནད་ཆེན་པོ་འདི་ཏེ་མེདཔ་བཟོ་བས་གསུངསམ་མས། དེ་བས་སྡུག་བསྔལ་མང་པོ་དག། གཞོམ་ཕྱིར་མི་བདེ་ཆུང་བཟོད་བྱ། རྒྱུ་མཚན་དེ་འབད་ནི་དེ་གིས་སྡུག་བསྔལ་ལེ་ཤ་ཅིག་ཕར་མེདཔ་བཟོ་བའི་ཆེད་དུ་སྡུག་བསྔལ་མང་པོ་དག་གཞོམ་ཕྱིར། སྡུག་བསྔལ་ལེ་ཤ་ཅིག་ཕར་གཞོམ་པའི་གི་ཆེད་དུ་མེདཔ་བཟོ་ནི་གི་དོན་དུ་ལུ་མི་བདེ་ཆུང་བཟོད་བྱ། སྡུག་བསྔལ་ཆུང་ཀུ་ཅིག་ལུ་ཡང་བཟོད་པ་སྒོམ་དགོ། མི་བདེ་བ་སྡུག་བསྔལ་ཆུང་ཀུ་ཅིག་འདི་ལུ་ཡང་བཟོད་པ་འབད་དགོ། ཨ་ནི་འབདཝ་ད་ལུ་སྡུག་བསྔལ་བསམ་གྱིས་མི་ཁྱབ་པ་ཚད་ལས་བརྒལ་བ་དམྱལ་བའི་ཁམས་ཀྱི་སྡུག་བསྔལ་འདི་མེདཔ་བཟོ་བའི་ཆེད་དུ་ཕར་སྤང་བའི་གི་ཆེད་དུ་ལུ་ཡང་ལམ་ཕ་རོལ་ཏུ་ཕྱིན་པ་དྲུག་འདི་ཚུ་ལུ་ཡང་ཉམས་ལེན་འབད་བའི་སྐབས་ཀྱི་སྡུག་བསྔལ་ཆུང་ཀུ་འདི་ལུ་ཡང་བཟོད་ཚུགསཔ་སྦེ་འབད་དགོ་ཟེར་གསུངསམ་མས། དེ་བས་སྡུག་བསྔལ་མང་པོ་དག། གཞོམ་ཕྱིར་མི་བདེ་ཆུང་བཟོད་བྱ། གསོ་བྱེད་ཕལ་པ་འདི་འདྲ་བ། སྨན་པ་མཆོག་གིས་མ་མཛད་དེ། ཆོ་ག་ཤིན་ཏུ་འཇམ་པ་ཡིས། ནད་ཆེན་དཔག་མེད་གསོ་བར་མཛད། ད་རུང་ཡང་སངས་རྒྱས་བཅོམ་ལྡན་འདས་ཀྱིས་ད་ལྟོ་མ་ང་བཅས་ར་འཇིག་རྟེན་ཁམས་ནང་ལུ་ཡོད་པའི་གི་སྨན་པ་ཌོག་ཊར་འདི་ཚུ་གིས་ནད་ཆེན་པོ་ཅིག་མེདཔ་བཟོ་ནི་གི་དོན་དུ་ལུ་ནད་ཆུང་ཀུ་རེ་ཆུང་ཀུ་རེ་བཏང་ཞིནམ་ལས་ཏེ་དེ་སྦེ་འབདཝ་མས་པ་སྨོ། སྡུག་བསྔལ་ཆུང་ཀུ་རེ་ཆུང་ཀུ་རེ་བཏང་ཞིནམ་ལས་ཏེ་སྡུག་བསྔལ་སྦོམ་འདི་སེལ་བཏངམ་མས་པ། དེ་འབདཝ་ད་སངས་རྒྱས་བཅོམ་ལྡན་འདས་ཀྱིས་དེ་སྦེ་མེན་གསུངསམ་མས། གསོ་བྱེད་ཕལ་པ་འདི་འདྲ་བ། སྨན་པ་མཆོག་གིས་མི་མཛད། ད་གསོ་བྱེད་ཕལ་པ་ཟེར་བ་ཅིན་སྨན་པ་ཕལ་པ་ད་ལྟོ་ང་བཅས་ར་འཇིག་རྟེན་གྱི་ཁམས་ནང་ལུ་ཡོད་པའི་གི་སྨན་པ་འདི་ཚུ་མས། སྨན་པ་མཆོག་གིས་མ་མཛད་ཟེར་བའི་སྐབས་ཀྱི་སྨན་པ་འདི་ག་སྨོ། སྨན་པ་མཆོག་ཏུ་གྱུར་པ་དེ་སངས་རྒྱས་བཅོམ་ལྡན་འདས་མས། ཨ་ནི་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་སྨན་པ་ཕལ་པ་འདི་ཚུ་གིས་ཏེ་ནད་ཆེན་པོ་ཅིག་མེདཔ་བཟོ་ནི་གི་དོན་དུ་ལུ་ཏེ་ད་སྡུག་བསྔལ་ཆུང་ཀུ་རེ་བཏང་དོ་བཟུམ་སྦེ་སངས་རྒྱས་བཅོམ་ལྡན་འདས་ཀྱིས་དེ་སྦེ་བཏང་ནི་མེད། ག་དེ་སྨོ་ཟེརཝ་ད་ལུ་ཆོ་ག་ཤིན་ཏུ་འཇམ་པོ་ཡིས། ནད་ཆེན་དཔག་མེད་གསོ་བར་མཛད་ཟེར་བ་ཅིན་ཐབས་ཤེས་གནམ་མེད་ས་མེད་འཇམ་ཏོང་ཏོ། དེ་ལས་དཀའ་བ་མེད་པ་གི་ཐོག་ལས་འབད་ཞིན་ན་ནད་ཆེན་པོ་ཟེར་བ་ཅིན་ཏེ་ཨ་ནི་ཉོན་མོངས་པའི་གི་ནད་ཆེན་པོ་དཔག་མེད་ཟེར་བ་ཅིན་བསམ་གྱིས་མི་ཁྱབ་པ་ཅིག་ཏེ་ནད་ལས་ཡང་གསོ་ཚུགས་པའི་དེ་སྦེ་གསུངས་བཞག་སྟེ་གི་སྦེ་ཡོད་པས་གསུངསམ་མས། ཐབས་ཤེས་དེ་སྦེ་བསྟན་བཞག་སྟེ་གི་ཡོད་གསུངསམ་མས། ད་ག་དེ་སྨོ། ད་ཁམས་གསུམ་གྱི་སྡུག་བསྔལ་ཟེར་ན་ཡང་འདྲ། ཉོན་མོངས་པ་གི་ཉོན་མོངས་དུག་གསུམ་གྱི་ནད་ཆེན་པོ་དེ་ཕར་མེདཔ་བཟོ་ནི་གི་དོན་ལུ་སངས་རྒྱས་བཅོམ་ལྡན་འདས་ཀྱིས་གཟུགས་ཁ་ལུ་ཡང་རྨ་བཏོན་དགོ་ཟེར་གསུངས་ནུག་ག། དེ་སྦེ་མ་གསུངས། ཨིན་པ་ག། མགུ་ཏོ་གཏུབ་རྐངམ་ལགཔ་གཏུབ་ཞིན་ན་སྦེ་འབད་དགོ་ཟེར་གསུངས་ནུག་ག། དེ་སྦེ་མ་གསུངས། མེ་ནང་ལུ་མཆོང་ཆུ་ནང་ལུ་མཆོང་བྲག་ནང་ལུ་མཆོང་དེ་སྦེ་འབད་དགོ་ཟེར་གསུངས་ནུག་ག། དེ་སྦེ་མ་གསུངས། དེ་བཟུམ་སྦེ་གི་ཚོད་བསྲེ་ལྡུམ་ར་ལ་སོགས་པ་སྤང་ཁ་དེ་ཚུ་བརྐོ་ཞིང་རྨོ་དེ་སྦེ་འབད་དགོ་ཟེར་གསུངས་མས་ག། དེ་སྦེ་མ་གསུངས། ད་སངས་རྒྱས་ཀྱིས་ཆོ་ག་ཤིན་ཏུ་འཇམ་པོ་ག་དེ་སྦེ་གསུངས་གསུངསམ་སྨོ་ཟེརཝ་ད་ལུ་ཨ་ནཱ་ང་བཟུམ་སྦེ་ད་ལྟོ་གདན་འཇམ་ཅུག་ཅུ་གི་ཐོག་ལུ་གདན་ཐོག་ཁ་ལུ་མར་སྡོད། ཟས་ཞིམ་ཏོང་ཏོ་དེ་ཚུ་ཟ། ཨིན་པ་ག། གཟུགས་ཁ་ལུ་གོ་ལ་ཚ་ཏོག་ཏོ་སྦེ་གྱོནམ་ད་ལུ་འཇམ་ད་ལུ་གྱོན། ཚ་བ་ཅིན་གོ་ལ་བསིལ་ཏོང་ཏོ་སྦེ་གྱོན། དཀའ་ལས་ག་ནི་མེད་པར་འབད་ཞིན་ན་ཉོན་མོངས་དུག་གསུམ་སྤང་ཚུགས་པའི་གི་གཉེན་པོ་ཐབས་ཤེས་སངས་རྒྱས་བཅོམ་ལྡན་འདས་ཀྱིས་མཛད་བཞག་སྟེ་གི་ཡོད་ཟེར་འོ་དེ་སྦེ་གསུངས་ཡི་ཟེར་མས། ཨིན་པས་པ་སྨོ། ཁམས་གསུམ་གྱི་ཉོན་མོངས་པ་དེ་སྤང་ནི་གི་དོན་ལུ་ཡང་གཙོ་བོ་དེ་ད་གདན་ཐོག་ཁར་སྡོད་རུང་སྡོད་ག་ཏེ་འགྱོ་རུང་འགྱོ་རང་གི་སེམས་དེ་བཅོས་ཞིན་ན་སྦེ་འགྱོ་དགོ། ཨ་ནི་སེམས་དེ་བཅོ་ཚུགས་པ་ཅིན་ཁྱོད་རྫོང་ཆེན་ཁྲ་མོ་གི་ནང་ན་ལུ་སྡོད་རུང་སྡོད། ཁྱོད་གདན་འཇམ་ཏོང་འཇམ་ཅུག་ཅུ་གི་ཐོག་ལུ་ཏེ་སྡོད་རུང་སྡོད། ཕའིབ་སི་ཊར་གྱི་ཧོ་ཊེལ་ནང་ལུ་ཕར་སྡོད་རུང་སྡོད། ག་ཏེ་ར་འགྱོ་རུང་འགྱོ། ཁྱད་པར་མེད་ཟེར་ཆོག། གསེར་ཁྲི་གི་ཐོག་ལུ་སྡོད་རུང་ཏེ་ཤིང་ཁྲི་གི་སྡོད་རུང་དངུལ་ཁྲི་ག་ཏེ་ར་སྡོད་རུང་ཁྱད་པར་མེད། གཙོ་བོ་དེ་ཨ་ནི་ང་བཅས་ར་གི་ཉོན་མོངས་དུག་གསུམ་སྤོང་བའི་གི་གཉེན་པོ་ཨ་ནི་དཔུང་ཚོགས་བཞི་ཟེར་མི་ཅིག་གསུངས་འདུག། གཉེན་པོ་དཔུང་ཚོགས་བཞི་དེ་རང་གི་སེམས་ཁ་ལུ་འཆང་ཞིནམ་ལས་སྡོད་པ་ཅིན་ད་རང་གི་རྒྱུད་ཀྱི་ནད་དེ་ཕར་བསལ་ཚུགས། འདི་མེན་པར་རང་གི་སེམས་དེ་གཉེན་པོ་དཔུང་ཚོགས་བཞི་གི་ཐོག་ལུ་མ་འགྱོ་བར་འབད་ཞིནམ་ལས་ཏེ་ད་ཁྱོད་ཀྱིས་ཉོན་མོངས་བསལ་ནི་གི་དོན་ལུ་ཡང་ལགཔ་གཏུབ་རུང་གཏུབ། རྐངམ་གཏུབ་རུང་གཏུབ། མགུ་ཏོ་གཏུབ་རུང་གཏུབ། མེ་ནང་ལུ་མཆོང་རུང་མཆོང་། ཆུ་ནང་མཆོང་རུང་མཆོང་། བྲག་ལས་མར་མཆོང་རུང་མཆོང་། ཁྱོད་རྒྱུད་ཀྱི་ཉོན་མོངས་པའི་གི་ནད་ཆེན་པོ་དེ་བསལ་ཚུགས་ག་ཟེར་བ་ཅིན་བསལ་མི་ཚུགས་ཟེར་གསུངསམ་མས། དེ་འབད་ནི་དེ་གིས་སངས་རྒྱས་བཅོམ་ལྡན་འདས་ཀྱིས་ཉོན་མོངས་དུག་གསུམ་གྱི་ནད་ཆེན་པོ་གསོ་བའི་གི་ཆེད་དུ་ལུ་ཡང་ཐབས་ཤེས་འཇམ་ཏོང་ཏོ་འཇམ་ཏོང་ཏོ་སྟོན་ཏེ་གི་སྦེ་ཡོདཔ་ཨིན་གསུངསམ་མས། ནད་ཆེན་དཔག་མེད་གསོ་བར་མཛད། དེ་འབད་ནི་དེ་གིས་ད་ཁམས་ག་ཟེར་དམྱལ་བའི་ཁམས་ཀྱི་སྡུག་བསྔལ་ལུ་ལྟོས་ད་ཏེ་ད་ལྟོ་ལམ་སྒྲུབ་པའི་སྐབས་ཀྱི་སྡུག་བསྔལ་དེ་ཆུང་ར་ཆུང་ཟེར། དེ་འབད་ནི་དེ་གིས་ཏེ་ད་ཁྱོད་སྡུག་བསྔལ་ཆུང་ཀུ་དེ་ལུ་ཡང་བཟོད་མ་ཚུགས་པར་འབད་ཞིནམ་ལས་ཏེ་མར་དམྱལ་བའི་ཁམས་ཀྱི་སྡུག་བསྔལ་མྱོང་ནི་གི་ལཱ་མ་འབད་ཟེར་གསུངསམ་མས། དེ་འབད་ནི་དེ་གིས་དགེ་བའི་གི་ལས་ལུ་སྤྲོ་དགོ་ཟེར་བརྩོན་འགྲུས་འབད་དགོ་ཟེར་གསུངསམ་མས། འོང་ཡ། ད་ཨ་ནེམ་ཅིག་གིས་བསྟོད་པའི་ཏེ་ད་བརྩོན་འགྲུས་འབད་དགོ་ཟེར་མི་སྐོར་དེ་ཨིན། ད་བསྒོམ་པས་སྤང་བ་ཟེར་མི་དེ་ཨིན་པས། ད་འཇིགས་པ་དེ་ད་ད་ཅི་ཡར་ལུ་བསྟོད་ཞིནམ་ལས་འཇིགས་པ་སྤང་དགོ་བརྩོན་འགྲུས་དེ་འབད་དགོ་ཟེར་མི་དེ། ད་བསྒོམ་ཞིནམ་ལས་ད་བརྩོན་འགྲུས་དེ་འབད་དགོ། ད་རྐང་ལག་ལ་སོགས་པའི་གི་སྦྱིན་པ་བཏང་ནི་ལུ་འདྲོག་པས་ཟེར་མི་གི་འཇིགས་པ་དེ་སྤང་དགོ་ཟེར་མི་གི་སྐོར་དེ་ད་འདི་ནང་ལུ་སྟོནམ་མས། ད་བསྒོམ་བསྒོམ་ཟེར་བ་ཅིན་གོམས་གཤིས་ཚུད་སོང་པ་ཅིན་ཧེ་བིཊ་ཨིང་སྐད་ནང་འབད་བ་ཅིན་ཧེ་བི་ཅུ་ཨལ། ད་ཨ་ནི་དེ་ར་ཚུད་སོངམ་བཟུམ་ཅིག་འབད་བ་ཅིན་འཇམ་ཏོང་ཏོ་ཨིན། བསྒོམས་ན་སླ་བར་མི་འགྱུར་བའི། དངོས་དེ་གང་ཡང་ཡོད་མ་ཡིན་ཟེར་ཁ་ཙ་ཁ་ཉིནམ་ཡང་བཟོད་པའི་གི་ལེའུ་ནང་ལུ་བསྟན་ཡོད་གོ་ཤིག། ད་ཨ་ནི་བཟུམ་སྦེ་ཨིན་མས། ད་ཨ་ནཱ་ལས་མར་འགྱོ་བར་ཅིག་ཡང་ན། ཚོད་མ་ལ་སོགས་སྦྱིན་པ་ལ་ཡང་། དྲན་པས་ཐོག་མར་སྦྱོར་བ་མཛད། དེ་ལ་གོམས་ནས་ཕྱི་ནས་རིམ་གྱིས་རང་གི་ཤ་ཡང་གཏོང་། ད་ད་ཅི་ཁོ་གིས་ཡར་ལོག་རྟོག་བརྗོདཔ་ད་ལུ་ག་ཅི་ཞུ་དེ་ཁོ་གིས། རྒྱལ་སྲས་ཆེན་པོ་ཞི་བ་ལྷ་ཟེར། སངས་རྒྱས་ཀྱི་གོ་འཕང་ཐོབ་མི་ཚུགས་ནི་ཨིན་པས་ཟེར། སངས་རྒྱས་གོ་འཕང་ཐོབ་པར་འགྱུར་བའི་ལམ་འདི་ང་གིས་སྒྲུབ་མི་ཚུགས་ནི་ཨིན་པས་ཟེར། ག་ཅི་སྦེ་ཟེརཝ་ད་ལུ། རང་གི་གཟུགས་དང་སྦྱིན་པ་འདི་རང་གི་རྐང་ལག་ལ་སོགས་པའི་སྦྱིན་པ་བཏང་དགོ་པས། ཨ་ནི་ལུ་འདྲོག་པས་ཟེར་མི་གི་ལོག་རྟོག་ཅིག་ཞུ་བ་སྨོ། ད་ཨ་ནི་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས། ཁྱད་མེད་ཁྱོད་དེ་འདྲོག་དགོཔ་མེད་ཟེར། ཚོད་མ་ལ་སོགས་སྦྱིན་པ་ལ་ཡང་། དྲན་པས་ཐོག་མར་སྦྱོར་བ་མཛད། ཨ་ནི་ཁྱོད་བཟུམ་གྱི་མི་ལུ་ད་རང་གི་རྐངམ་དང་ལགཔ་འདི་ཚུ་སྦྱིན་པ་བཏང་དགོ་པས་ཟེར་མནོ་སྟེ་གི་སྦེ་འདྲོག་མི་ཆ་ཁྱབ་ཀྱི་དོན་ལུ་ཡང་སྦྱིན་པའི་གི་ཕར་ཕྱིན་གྱི་ཉམས་ལེན་འབད་ནི་གི་དོན་ལུ་སངས་རྒྱས་བཅོམ་ལྡན་འདས་ཀྱིས་ཐབས་ཤེས་དང་པ་ར་ག་ཅི་སྟོན་ཡི་ཟེརཝ་ད་ལུ། ཚོད་མ་ལ་སོགས་སྦྱིན་པ་ལ་ཡང་། དྲན་པས་ཐོག་མར་སྦྱོར་བ་མཛད། ཨ་ནི་འབདཝ་ད་ལུ་ཁྱོད་སྦྱིན་པའི་གི་ཉམས་ལེན་འདི་འབདཝ་ད་ལུ་དང་པ་ར་ཁྱོད་ཀྱིས་མགུ་གཏུབ་ལགཔ་གཏུབ་རྐངམ་གཏུབ་སྟེ་གི་སྦྱིན་པ་བཏང་དགོ་ཟེར་སངས་རྒྱས་ཀྱིས་གསུང་ར་མ་གསུངས། ད་ག་ཅི་གསུངས་ཡི་ཟེརཝ་ད་ལུ་ཁྱོད་ར་ཆགས་པ་མེད་པའི་གི་ཟས་དཔེར་ན་ནི་ཚོད་མ་ཟེར་བ་ཅིན་ཚོདམ་གྱི་རིགས་སྔོ་ཚལ་ལ་སོགས་པ་ཨིང་སྐད་ནང་འབད་བ་ཅིན་བེ་ཇི་ཊེ་བཱལ། ད་ཨ་ནི་ཚོད་བསྲེ་གི་རིགས་འདི་ཚུ་ཡང་ད་དང་པོ་འདི་ཚུ་ལུ་ཕར་སྦྱིན་པ་བཏང་ཟེར་འབད་ཞིནམ་ལས་དྲན་པས་ཟེར་བ་ཅིན་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཐོག་མར་སྦྱོར་བ་མཛད་ཟེར་དང་པ་ར་ད་ཨ་ནི་བཟུམ་གྱི་ད་སྦྱིན་པ་དེ་བཏང་དགོ་ཟེར་འབད་ཞིནམ་ལས་ད་སངས་རྒྱས་ཀྱིས་གསུངས་ཏེ་གི་ཡོད་གསུངསམ་མས། དེ་ལ་གོམས་ནས་དེ་ལས་ད་ཨ་ནི་ཚོད་བསྲེ་གི་རིགས་ད་ཟས་ཀྱི་རིགས་དང་གོ་ལ་གི་རིགས་འདི་ཚུ་ཕར་རིམ་པ་བཞིན་དུ་སྦེ་སྦྱིན་པ་བཏང་ནི་ལུ་གོམས་གཤིས་ཚུད་འགྱོཝ་ད་ལུ་གོམས་གཤིས་ཅིག་ཚུད་འགྱོཝ་ད་ལུ་ད་ཕངས་སེམས་ག་ནི་མེད་པར་ཕར་བཏང་ཚུགས་པའི་གི་དུས་སྐབས་སུ་དེ་ལས་ཕྱི་ནས་ནི་དེ་ལས་མར་ཤུལ་ལས་འབད་ཞིནམ་ལས་རིམ་པ་བཞིན་དུ་རང་གི་ཤ་ཡང་སྦྱིན་པ་གཏོང་ད་གསུངསམ་མས། རིམ་གྱིས་རང་གི་ཤ་ཡང་གཏོང་། ད་རང་གི་གཟུགས་ཁ་གི་ཤ་འདི་ཚུ་ཡང་སྦྱིན་པ་གཏོང་ཚུགསཔ་སྦེ་ཐལ་འོང་། གང་ཚེ་རང་གི་ལུས་ལ་ནི། ཚོད་སོགས་ལྟ་བུའི་བློ་སྐྱེས་པ། དེ་ཚེ་ཤ་ལ་སོགས་གཏོང་བ། དེ་ལ་དཀའ་བ་ཅི་ཞིག་ཡོད། ད་ཨ་ནི་འབདཝ་ད་ལུ་གང་གི་ཚེ་དུས་གང་གི་ཚེ་རང་གི་ལུས་རྐངམ་ལགཔ་མགུ་ཏོ་འདི་ཚུ་ལུ་གསུངསམ་མས། ཚོད་སོགས་ལྟ་བུའི་ལུས་སྐྱེས་པ་ཟེར་བ་ཅིན་བློ་སྐྱེས་པ་ཟེར་བ་ཅིན་ད་ཚོད་བསྲེ་དང་འདྲ་བའི་གི་འདུ་ཤེས་འདི་སྐྱེ་འོང་པའི་སྐབས་སུ་གསུངསམ་མས། དེའི་སྐབས་སུ་རང་གི་ལུས་ལུ་ཡང་ཆགས་སེམས་མེད་པའི་གི་འདུ་ཤེས་འདི་ཨིན། ད་རང་གི་ལུས་ལུ་ཡང་ཆགས་པ་དང་ཞེན་པ་ག་ནི་མེད་པ་དཔེར་ན་ཚོད་བསྲེ་དང་ཟས་རིགས་འདི་ཚུ་ལུ་ཆགས་སེམས་མེད་པའི་གི་འདུ་ཤེས་ཅིག་སྐྱེ་འོངམ་ད་ལུ་ཅོག་ར་གཅིག་པའི་གི་འདུ་ཤེས་འདི་སྐྱེ་འོང་པའི་སྐབས་སུ་དེ་ཚེ་ཤ་ལ་སོགས་གཏོང་བ། དེ་ལ་དཀའ་བ་ཅི་ཞིག་ཡོད། ཨ་ནི་བཟུམ་གྱི་འདུ་ཤེས་སྐྱེས་པའི་གི་དུས་དེའི་ཚེ་ན་རང་གི་ཤ་ལ་སོགས་གཏོང་བ་རང་གི་གཟུགས་ རྐངམ་ལགཔ་འདི་ཚུ་ཕར་སྦྱིན་པ་གཏོང་ནི་འདི་ལུ་དཀའ་བ་ཅི་ཞིག་ཡོད། ལཱ་ཁག་ག་ཅི་ཡོདཔ་སྨོ། ག་ཅི་མེད་གསུངསམ་མས། དེ་སྒང་ལས་ས་སྦྱིན་བཏང་རུང་དང་ཁྱོད་ཀྱི་གཟུགས་སྦྱིན་པ་བཏང་རུང་དང་ཅོག་ར་གཅིག་གསུངསམ་མས། ག་ཅི་སྦེ་ཟེརཝ་ད་ལུ་རང་གི་གཟུགས་ལུ་ཡང་ཚོད་བསྲེ་དང་འདྲ་བའི་གི་འདུ་ཤེས་སྐྱེ་འོང་ནི་ཡོད་ཟེར། ཚོད་བསྲེ་དང་ཅོག་ར་གཅིག་ཟེར་བའི་གི་འདུ་ཤེས་ཅིག་སྐྱེ་འོང་ནི་ཡོད་གསུངསམ་མས། ཨ་ནི་བཟུམ་གྱི་འདུ་ཤེས་སྐྱེ་འོང་པའི་སྐབས་སུ་ཁྱོད་ཀྱི་རྐངམ་ལགཔ་ལ་སོགས་སྦྱིན་པ་བཏང་ནི་ལུ་དཀའ་བ་ཅི་ཞིག་ཡོད་ཟེར། ལཱ་ཁག་ག་ཅི་ཡོདཔ་སྨོ། ག་ཅི་ཡང་མེད། ཨ་ནི་འབད་ཞིནམ་ལས་ཏེ་ད་ཁྱོད་སངས་རྒྱས་ཀྱི་གོ་འཕང་ཐོབ་པའི་གི་ལམ་སྒྲུབ་ད་ལུ་རྐངམ་ལགཔ་ལ་སོགས་པ་སྦྱིན་པ་བཏང་དགོ་པས་ཟེར་མནོ་སྟེ་གི་སྦེ་འདྲོག་མི་དགོ་གསུངསམ་མས། ཁྱོད་འདྲོག་དགོཔ་འཚེར་དགོཔ་མེད་ཟེར། ཁྱོད་ར་སངས་རྒྱས་བཅོམ་ལྡན་འདས་ཀྱིས་ཐབས་ཤེས་ལེགས་ཤོམ་བསྟན་ཏེ་ཡོད་ཟེར། ཁྱོད་གོ་ལེ་གོ་ལེ་སྦེ་འབད་ད་ཟེར་གསུངསམ་མས། འོང་ཡ། ད་ཨ་ནེམ་ཅིག་གིས་སྒོམ་པས་སྤོང་བ་ཟེར་མི་འདི་ཞུ་ཚར་ཡི་ཟེར་ཞུ་ནི། ད་དུས་ཡུན་རིང་བའི་སྐྱོ་བ་སྤང་བ་ཟེར། ད་དུས་ཡུན་རིང་བའི་སྐྱོ་བ་སྤང་བ་ཟེར། ད་རུང་ཡང་ཁོ་གིས་སླབ་མས། ད་ཁྱོད་ཀྱིས་སླབ་མི་འདི་བདེན་པས་ཟེར། རྒྱལ་སྲས་ཆེན་པོ་ཞི་བ་ལྷ་ཁྱོད་ར་གིས་གསུང་མི་འདི་བདེན་པས་ཟེར། དེ་འབདཝ་ད་ལུ་ཁམས་གསུམ་འཁོར་བའི་གི་ནང་ན་ལུ་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་གི་ལམ་སྒྲུབ་ནི་གི་དོན་ལུ་དུས་ཡུན་རིངམོ་སྦེ་སྡོད་དགོ་པས་ཟེར། དེ་ཡང་གཞན་དོན་སྒྲུབ་ཞིནམ་ལས་ད་དཀའཝ་སྤྱད་དེ་གི་སྡོད་དགོ་པས། ཨ་ནི་འབད་ནི་འདི་གིས་ང་གིས་སངས་རྒྱས་གོ་འཕང་ལམ་འདི་སྒྲུབ་མི་ཚུགས་ནི་ཨིན་པས་ཟེར་དཔའ་ཞུམ། རང་གིས་རང་ལུ་སྒྱིད་ལུག་པ། ད་ཨ་ནི་སྦེ་འབད་ནི་འདི་ད་སྤང་ནི་གསུངསམ་མས། ད་འདི་སྤང་བའི་སྐོར་འདི་སྟོནམ་མས། དུས་ཡུན་རིང་པས་ཟེར་མནོ་སྟེ་གི་སྦེ་ཁྱོད་སྐྱོ་བ་སྐྱེ་མི་དགོ་ཟེར་གསུངསམ་མས། ད་འདི་སྐྱེ་བའི་གི་གཞུང་འདི་ཨ་ནཱ། སྡིག་པ་སྤང་ཕྱིར་སྡུག་བསྔལ་མེད། མཁས་པའི་ཕྱིར་ན་མི་དགའ་མེད། ཟེར་ད། ད་ཁམས་གསུམ་འཁོར་བའི་གི་ནང་ན་ལུ་སྡོད་ཞིནམ་ལས་གཞན་དོན་ཅིག་སྒྲུབ་འགྱོཝ་ད། སངས་རྒྱས་གོ་འཕང་ཐོབ་པར་བྱེད་པའི་ལམ་ཕ་རོལ་ཏུ་ཕྱིན་པའི་གི་དྲུག་འདི་ཚུ་ཉམས་ལེན་འབད་འགྱོ་བའི་སྐབས་སུ་སྡིག་པ་སྤང་ཕྱིར་ཟེར་ཨ་ནི་ལས་བརྟེན་ཏེ་གི་སྦེ་སྡིག་པ་སྤང་ཚུགས་ཟེར་མས། ཚེ་རབས་འཁོར་བ་ཐོག་མ་མེད་པ་ནས་བསགས་བཞག་པའི་གི་སྡིག་པ་ག་ར་སྤང་ཚུགས། དེ་འབདཝ་ལུ་བརྟེན་ཏེ་ཕྱིར་རྒྱུ་མཚན་དེ་འབདཝ་ལུ་བརྟེན་ཏེ་སྡུག་བསྔལ་མེད། འཁོར་བ་ནང་གནསཔ་ད་ལུ་རང་གི་སེམས་ལུ་ཡང་སྡུག་བསྔལ་མི་འབྱུང་ཟེར་མས། ཨིན་མས་ག། སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་གི་ཆེད་དུ་བྱང་ཆུབ་སེམས་ཀྱི་ཉམས་ལེན་བྱང་ཆུབ་སེམས་དཔའི་གི་སྤྱོད་པ་གི་ཉམས་ལེན་འདི་སྒྲུབ་འོང་པའི་སྐབས་སུ་རང་གིས་བསགས་བཞག་པའི་གི་ཚེ་རབས་འཁོར་བ་ཐོག་མ་མེད་པ་ནས་བསགས་བཞག་པའི་སྡིག་པ་ཡོད་ཚད་ཐམས་ཅད་སྤང་ཚུགས། དེ་འབད་ནི་དེ་གིས་རང་ལུ་ཡང་འཁོར་བ་འདི་ནང་ལུ་ལམ་ཉམས་ལེན་སྒྲུབ་ད་ལུ་སྡུག་བསྔལ་ག་ནི་ཡང་མེད། མཁས་པའི་ཕྱིར་ན་མི་དགའ་མེད། དེ་ལས་ད་ཤེས་བྱའི་གི་གནས་ལུགས་ཆོས་ཀྱི་གནས་ལུགས་བདེན་པའི་གི་གནས་ཚུལ་འདི་ལུ་ཡང་ཕར་ག་དེ་སྦེ་ཨིན་ན་ལེགས་ཤོམ་སྦེ་ཧ་གོ་འགྱོཝ་ད་ལུ་རྒྱུ་མཚན་འདི་ལས་བརྟེན་ཏེ་གི་སྦེ་རང་གི་སེམས་ལུ་ཡང་མི་དགའ་བ་ཡང་མི་འབྱུང་ཟེར་མས། དེ་འབད་ནི་དེ་གིས་ཁྱོད་ཁམས་གསུམ་འཁོར་བ་འདི་ནང་ལུ་གཞན་དོན་སྒྲུབ་སྟེ་གི་སྦེ་འགྱོ་བའི་སྐབས་སུ་དུས་ཡུན་རིང་པས་ཟེར་མནོ་སྟེ་གི་སྦེ་སྐྱོ་བ་མི་འབྱུང་ཟེར་མས། འདི་ལྟར་ལོག་པར་རྟོག་པ་དང་། སྡིག་པས་སེམས་དང་ལུས་ལ་གནོད། ད་ད་ལྟོ་ཁམས་གསུམ་འཁོར་བ་ནང་འདི་ནང་ལུ་སྡོདཔ་ད་ལུ་རང་ལུ་ཡང་སྡུག་བསྔལ་དང་སེམས་ལུ་མི་དགའ་བ་ལུས་ལུ་སྡུག་བསྔལ་འབྱུང་མི་འདི་ཚུ་ག་ཅི་ལས་བརྟེན་ཏེ་འབྱུངམ་སྨོ་ཟེརཝ་ད་ལུ་རང་གི་སེམས་ལོག་རྟོག་འདི་ལས་བརྟེན་ཏེ་གི་བྱུང་པས། དེ་ལས་གཅིག་འདི་སྡིག་པའི་གི་སེམས་མི་དགེ་བ་བཅུ་ལ་སོགས་པ་འབད་ནི་གི་སྡིག་པའི་གི་སེམས་འདི་ཚུ་ལས་བརྟེན་ཏེ་གི་སྦེ་ད་རང་གི་ལུས་དང་སེམས་གཉིས་ཆ་ལུ་ར་དེ་ལས་བརྟེན་ཏེ་གི་གནོད་པས། ཨ་ནི་འདི་ཚུ་གིས་གནོད་པས། གཞན་དོན་སྒྲུབ་སྟེ་གི་སྦེ་འཁོར་བ་ལུ་གནསཔ་ད་ལུ་འཁོར་བ་ལུ་ཞུགསཔ་ད་ལུ་གཞན་དོན་སྒྲུབ་ཞིནམ་ལས་འཁོར་བ་ལུ་སྡོད་པའི་སྐབས་སུ་རང་གི་ལུས་དང་སེམས་ལུ་གནོད་པ་མེད། དེ་འབདཝ་ད་ད་ལྟོ་ལུས་དང་སེམས་ལུ་གནོད་པ་ཡོད་མི་འདི་རང་གི་སེམས་ལོག་རྟོག་ལོག་པར་རྟོག་པ། ཨུལ་ཊ་ཕྱིན་ཅི་ལོག་པའི་གི་ལྟ་བ། དེ་ལས་གཞན་ལུ་གནོད་པའི་གི་སེམས་ལ་སོགས་པ། འདི་ལས་བརྟེན་ཏེ་གི་སྦེ་ད་རང་འཁོར་བ་ནང་སྡོད་པའི་སྐབས་སུ་རང་གི་ལུས་དང་སེམས་ལུ་ཡང་གནོད་པས་ཟེར་གསུངས་མས། ལོག་པར་རྟོག་པ། ད་ལོག་པར་རྟོག་པ་དཔེར་ན་བདག་མེད་པ་ལ་བདག་ཏུ་འཛིན་པ། མི་གཙང་བ་ལ་གཙང་བར་འཛིན་པ། སྡུག་བསྔལ་བ་ལ་བདེ་བར་འཛིན་པ། མི་རྟག་པ་ལ་རྟག་པར་འཛིན་པ། ཨ་ནི་བཟུམ་གྱི་ཕྱིན་ཅི་ལོག་པའི་གི་ལྟ་བ་བཞི་ཟེར། ཨ་ནི་འདི་ཚུ་ལས་བརྟེན་ཏེ་གི་སྦེ་ཏེ་རང་གི་ལུས་དང་སེམས་ལུ་གནོད་པས་ཟེར་གསུངས་མས། དེ་ལྟར་ལོག་པར་རྟོག་པ་དང་། སྡིག་པས་སེམས་དང་ལུས་ལ་གནོད་ཟེར། བསོད་ནམས་ཀྱིས་ནི་ལུས་བདེ་ལ། མཁས་པའི་ཡིད་ནི་སེམས་བདེ་ན། གཞན་དོན་འཁོར་བར་གནས་ཀྱང་ནི། སྙིང་རྗེ་ཅན་དག་ཅི་སྟེ་སྐྱོ། ད་འཁོར་བ་འདི་ནང་ལུ་གནས་ཞིནམ་ལས་གཞན་དོན་གྱི་ཆེད་དུ་བྱང་ཆུབ་སེམས་དཔའི་གི་སྤྱོད་པ་འདི་ཚུ་ཉམས་ལེན་འབད་འགྱོ་བའི་སྐབས་སུ་བསོད་ནམས་ཀྱི་ཚོགས་འདི་བསགས་འགྱོ་ཡི། སྡིག་པ་མི་བསགས། ཨ་ནི་བསོད་ནམས་ཀྱི་ཚོགས་འདི་བསགས་འགྱོཝ་ད་ལུ་བསོད་ནམས་ཀྱི་ཚོགས་འདི་ལས་བརྟེན་ཏེ་གི་སྦེ་ རང་གི་ལུས་ལུ་ཡང་བདེ་བ་ཆེ་འོང་། ལུས་བདེ་ལ། ལུས་བདེ་བ་ཨིན་གསུངས། མཁས་པའི་ཡིད་ནི་སེམས་བདེ་ན་ཟེར་བ་ལ། དེ་ལས་ད་མ་ཆོས་ཀྱི་གནས་ཚུལ་འདི་ཚུ་ག་དེ་སྦེ་ཨིན་ན་ལེགས་ཤོམ་སྦེ་ཤེས་འགྱོ་བ་མཁས་པ། ཨ་ནི་ཤེས་འགྱོ་བའི་སྐབས་སུ་དེ་ནི་རང་གི་སེམས་ལུ་བདེ་བ་འབྱུང་བས་གསུངས། ཨ་ནི་སྦེ་འབྱུང་དྲགས་དྲགས་བཟུམ་ཅིག་འབད་བ་ཅིན་གཞན་དོན་འཁོར་བར་གནས་ཀྱང་ནི། གཞན་དོན་གྱི་ཆེད་དུ་ལུ་ཡང་ཁམས་གསུམ་འཁོར་བའི་གི་གནས་ནང་ལུ་དུས་ཡུན་རིང་པོ་ཅིག་སྡོད་དགོཔ་བྱུང་སྟེ་འབད་ས་ཅི་རུང་། སྙིང་རྗེ་ཅན་དག་ཅི་སྟེ་གཞོམ། སྙིང་རྗེ་ཅན་གྱི་མི་འདི་ཚུ། སྙིང་རྗེ་ཅན་གྱི་བྱང་ཆུབ་སེམས་དཔའ་འདི་ཚུ། དུས་ཡུན་རིང་པས་ཟེར་མནོ་སྟེ་གི་སྦེ་ག་ཅི་གི་སྐྱོ་བ་འབྱུང་ནི། སྐྱོ་བ་འབྱུང་ར་མི་འབྱུང་གསུངས་མས། གཞན་དོན་སྒྲུབ་ནི་གི་དོན་དུ་ལུ་ཁམས་གསུམ་འཁོར་བ་ནང་སྡོད་པའི་སྐབས་སུ། ཏེ་ད་གཞན་དོན་སྒྲུབ་འགྱོཝ་ད་ལུ་བསོད་ནམས་ཀྱི་ཚོགས་བསགས། དེ་ལས་བརྟེན་ཏེ་གི་སྦེ་རང་གི་ལུས་བདེ། དེ་ལས་ཤེས་བྱའི་གི་ཆོས་ཐམས་ཅད་ཀྱི་གནས་ཚུལ་འདི་ཚུ་ལེགས་ཤོམ་སྦེ་ཧ་གོ་འགྱོཝ་ད་རང་གི་སེམས་བདེ། ཨ་ནི་སྦེ་ཡར་སོ་དྲགས་བཟུམ་ཅིག་འབད་བ་ཅིན་ཁམས་གསུམ་འཁོར་བ་འདི་ནང་ལུ་གཞན་དོན་སྒྲུབ་སྦེ་སྡོདཔ་ད་ལུ་ཏེ་ད་སྐྱོ་བ་ཅིག་སྐྱེ་ནི་མས་ག་མི་སྐྱེ་ཟེར་གསུངས་མས། དེ་འབད་ནི་དེ་གིས་ས་ལ་གནས་པའི་བྱང་ཆུབ་སེམས་དཔའ་འདི་ཚུ་ད་ལྟོ་ང་བཅས་དང་གཅིག་ཁར་སྦེ་དྲན་དྲན་སྦེ་ར་དཀའ་བ་མེད་པ། ཐུགས་ལུ་འཚེར་བ་མེད་པ། ལུས་ལ་གནོད་པ་མེད་པའི་ཐོག་ལས་བཞུགས་མི་དེ་ཨ་ནི་ཨིན། ད་ལྟོ་ང་བཅས་འབྲུག་ལུ་བཟུམ་ཅིག་འབད་དེ་འབད་ས་ཅི་རུང་ས་ལ་གནས་པའི་གི་བྱང་སེམས་འཕགས་པ་དེ་ཚུ་ལེ་ཤ་ཅིག་ད་ལྟོ་ད་སྐུ་གཟུགས་ད་ཤ་རློན་པ་སྦེ་སྐུ་ཤ་རློན་པ་སྦེ་ད་བཞུགས་ཏེ་གི་འདུག། ད་ཨ་ནི་སྦེ་བཞུགས་ཏེ་ཡོད་མི་དེ་ང་བཅས་ཆ་ཁྱབ་ཀྱིས་མཁྱེན་དགོ་ཟེར་ཞུ་ནི། ད་ནཱ་ལས་མར་ཞུ་བ་ཅིན་ལེ་ཤ་ཡོད་དེ་ད་འཕྲོས་དེ་གི་མ་ཞུ་བར་བཞག་གེ། ཤ་ར་ར་ཞུ་ད་གེ་མོ། འཕྲོས་དེ་གི་ཞུ་བ་ཅིན་ད་ལེ་ཤ་ཞུ་དགོཔ་ཐོནམ་འབད་དེ་ལས་ང་བཅས་གོ་མི་དེ་མར་ཞུ་མི་ཚུགས་པས། ད་ཨ་ནེམ་ཅིག་གིས་དུས་ཡུན་རིང་བའི་སྐྱོ་བ་སྤངས་ཟེར། ད་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་གི་ལམ་སྒྲུབ་ནི་ལུ་ཡང་དུས་ཡུན་རིང་བས་ཟེར་མནོ་བསམ་བཏང་སྟེ་གི་སྦེ་ཏེ་སྐྱོ་བ་སྐྱེ་མི་དགོ་ཟེར། སྐྱོ་བ་སྐྱེ་དགོཔ་ར་མེད་ཟེར་གསུངས་མས། ད་ཨ་ནེམ་ཅིག་གིས་སྒྱིད་ལུག་པའི་གི་གཉེན་པོ་སྒོམ་པ་དེ་ལུ་ཡང་ཞུམ་པའི་གི་རྒྱུ་མེད་པ་དང་སྤྲོ་བའི་རྒྱུ་ཡོད་པ་ཟེར་གཉིས་ཡོད་ས་ལས། ད་ཞུམ་པའི་གི་རྒྱུ་མེད་པ་ཟེར། དཔའ་ཞུམ་པའི་གི་རྒྱུ་ག་ཅི་ཡང་མེད་ཟེར་ཞུ་ཚར་ཡི། ད་སྤྲོ་བའི་རྒྱུ་ཡོད་པ་ཟེར། ད་སྒྱིད་ལུག་པའི་གི་གཉེན་པོ་སྒོམ་ནི་ལུ་ཡང་སྤྲོ་བའི་གི་རྒྱུ་ཡོད་ཟེར། དཔའ་ཞུམ་པའི་གི་རྒྱུ་དེ་མེད་ཟེར། ད་སྤྲོ་བ་སྐྱེ་དགོ་པའི་གི་རྒྱུ་ཅིག་ཡོད་ཟེར་མས་འཁོར་བ་འདི་ནང་ལུ། ད་འདི་ག་ཅི་ན་མ་བསྟན་ནི་ཨིན་པས། སྤྲོ་བའི་རྒྱུ་ཡོད་པ་ཟེར། དེ་སྟོན་པའི་གི་གཞུང་དག་ན། འདི་ནི་བྱང་ཆུབ་སེམས་སྟོབས་ཀྱིས། སྔོན་གྱི་སྡིག་པ་ཟད་བྱེད་ཅིང་། བསོད་ནམས་རྒྱ་མཚོ་སྡུད་བྱེད་ཕྱིར། ཉན་ཐོས་རྣམ་པའི་མཆོག་ཏུ་བཤད་ཟེར། ད་འདི་ནི་ཟེར་བ་ཅིན་བྱང་ཆུབ་སེམས་དཔའ་འདི་ནི་ཟེར་བའི་དོན་དག་ཨིན། བྱང་ཆུབ་སེམས་དཔའ་འདི་ཚུ་ནི་བྱང་ཆུབ་སེམས་སྟོབས་ཀྱིས། བྱང་ཆུབ་སེམས་དཔའི་གི་རྒྱུད་ལུ་ཡང་ག་ཅི་ཡོདཔ་སྨོ། བྱང་ཆུབ་ཀྱི་སེམས་རིན་པོ་ཆེ་ཡོད། ཨ་ནི་བྱང་ཆུབ་ཀྱི་སེམས་སྟོབས་ཀྱིས། བྱང་ཆུབ་ཀྱི་སེམས་རིན་པོ་ཆེ་གི་མཐུ་དང་ནུས་པ་འདི་གིས་སྔོན་གྱི་སྡིག་པ་ཟད་བྱེད་ཅིང་། ཚེ་རབས་འཁོར་བ་ཐོག་མ་མེད་པ་ནས་བསགས་བཞག་པའི་གི་སྡིག་པ་འདི་ཚུ་ག་ར་མར་ཟད་ཚུགས། བསོད་ནམས་རྒྱ་མཚོ་སྡུད་བྱེད་ཕྱིར། དེ་གིས་མ་ཚད་པ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་རྒྱ་མཚོ་ལྟ་བུ་འདི་ཚུ་རང་གིས་ཡང་སྒྲུབ་ཚུགས། སྡུད་བྱེད་ཕྱིར། ཕྱིར་དེ་འབད་ནི་དེ་གིས་གསུངས་མས། རྒྱུ་མཚན་དེ་འབད་ནི་དེ་གིས་ཉན་ཐོས་རྣམ་པའི་མཆོག་ཏུ་བཤད་ཟེར་བ་ཅིན་ད་ཉན་ཐོས་ཀྱི་ལམ་དང་རང་རྒྱལ་གྱི་ལམ་ལུ་ཡང་བརྩོན་ཏེ་གི་སྡོད་མི་གི་ཉན་ཐོས་པ་དང་རང་རྒྱལ་པ་ཨ་ནི་འདི་ཚུ་ལས་བྱང་ཆུབ་སེམས་དཔའ་འདི་ཚུ་སྐྱེས་བུ་མཆོག་ཏུ་གྱུར་པ་ཨིན་ཟེར་གསུངས་ཏེ་གི་ཡོད། གསུངས་མས། ཉན་ཐོས་རྣམ་པའི་མཆོག་ཏུ་བཤད། ད་སངས་རྒྱས་དང་ག་ཅི་ལོ་སངས་རྒྱས་བཅོམ་ལྡན་འདས་ཀྱིས་བྱང་ཆུབ་སེམས་དཔའ་འདི་ཚུ་ཉན་ཐོས་དང་རང་རྒྱལ་འདི་ཚུ་ལས་ཡང་མཆོག་ཏུ་གྱུར་པའི་སྐྱེས་བུ་ཨིན་ཟེར་གསུངས་ཏེ་གི་ཡོད། ག་ཅི་སྦེ་ཟེརཝ་ད་ལུ་བྱང་ཆུབ་སེམས་དཔའ་འདི་ཚུ་གི་རྒྱུད་ལུ་ཡང་བྱང་ཆུབ་ཀྱི་སེམས་རིན་པོ་ཆེ་ཡོད། ཨ་ནི་སྟོབས་ཀྱིས་སྦེ་ཚེ་རབས་འཁོར་བ་ཐོག་མེད་པ་བསགས་བཞག་པའི་སྡིག་པ་ཡང་མར་བསགས་ཟད། དེ་ལས་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་རྒྱ་མཚོ་ལྟ་བུ་དེ་ཡང་རང་གིས་སྒྲུབ་ཚུགས་ཟེར། དེ་འབད་ནི་དེ་གིས་ཉན་ཐོས་རྣམས་ལས་ཡང་མཆོག་ཏུ་གྱུར་པ་ཨིན་ཟེར། སངས་རྒྱས་དང་དེའི་རྗེས་འཇུག་བྱང་ཆུབ་སེམས་དཔའ་དེ་ཚུ་གིས་གསུངས་ཏེ་གི་འདུག་ཟེར་རྒྱལ་སྲས་ཆེན་པོ་ཞི་བ་ལྷ་གིས་གསུངས་མས། དེ་བས་རྒྱུ་མཚན་དེ་འབད་ནི་དེ་གིས་སྐྱོ་ངལ་ཀུན་སེལ་བའི། བྱང་ཆུབ་སེམས་ཀྱི་རྟར་ཞོན་ནས། བདེ་ནས་བདེ་བར་འགྲོ་བ་ལ། སེམས་ཤེས་སུ་ཞིག་སྒྱིད་ལུག་འགྱུར། རྒྱུ་མཚན་དེ་འབད་ནི་དེ་གིས་སྐྱོ་ངལ་ཀུན་སེལ་བ་ཟེར་སྡུག་བསྔལ་གྱི་སྐྱོ་བ། ངལ་བ་ཐང་ཆད་པ་དེ་ཚུ་ཡོད་ཚད་ཐམས་ཅད་སེལ་ཚུགས་པའི་བྱང་ཆུབ་སེམས་ཀྱི་རྟ་ཞོན་ནས། ད་ཨ་ནི་སེལ་ཚུགས་མི་ག་ཅི་ག་སྨོ་ཟེརཝ་ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་ཨིན། ཨ་ནི་གསུམ་གྱི་བྱང་ཆུབ་སེམས་ཀྱི་རྟར་ཞོན་ནས་བྱང་ཆུབ་སེམས་དེ་པ་རྟ་ཡི་གཟུགས་སུ་བཀོད་ཞིནམ་ལས་གསུངས་མས། ད་ཨ་ནི་བྱང་ཆུབ་སེམས་ཀྱི་རྟ་ཡི་ཐོག་ཁ་ལུ་ཞོན་ཞིནམ་ལས་བདེ་ནས་བདེ་ནས་འགྲོ་བ་ལ། ཏེ་བདེ་བ་ནས་བདེ་བ་ལུ་ཡར་འགྱོ་དགོ་གསུངས་མས། སེམས་ཤེས་སུ་ཞིག་སྒྱིད་ལུག་འགྱུར། ཨ་ནི་སྦེ་འགྱོ་ཚུགསཔ་ཨིནམ་ཧ་གོ་མི་སེམས་ཤེས་ཟེར་བ། ཨ་ནི་སྦེ་འགྱོ་ཚུགསཔ་ཨིནམ་ཧ་གོ་མི་དེ་ཚུ་སུ་ཞིག་ཧ་གོ་མི་ག་ཟེར་མི་དེ་གིས་ད་ང་གིས་བྱང་ཆུབ་སེམས་དཔའི་གི་ལམ་དེ་སྒྲུབ་མི་ཚུགས་ནི་ཨིན་པས་ཟེར་སྒྱིད་ལུག་པར་འགྱུར། ག་ཟེར་མི་དེ་སྒྱིད་ལུག་པར་འགྱུར་ནི་སྨོ། མི་འགྱུར་གསུངས་མས། ཨིན་པ་ག། ད་བྱང་ཆུབ་སེམས་ཀྱི་ཉམས་ལེན་འདི་འབད་ད་འགྱོ་བཟུམ་ཅིག་འབད་བ་ཅིན་ཕན་ཡོན་ཨ་ནི་འདི་ཚུ་ཡོདཔ་ཤེས་འགྱོ་བ་ཅིན། ཏེ་ད་བྱང་ཆུབ་ཀྱི་སེམས་ལུ་ཡང་ཕན་ཡོན་ཨ་ནི་སྦེ་ཡོད་མི་གི་མི་ག་ཟེར་མི་འདི་གིས། ད་ང་གིས་བྱང་ཆུབ་ཀྱི་སེམས་འདི་ལམ་སྒྲུབ་མི་ཚུགས་ནི་ཨིན་པས་ཟེར་བའི་གི་སྒྱིད་ལུག་པ་ག་ཟེར་མི་འདི་ལུ་འབྱུང་ནི་སྨོ། ག་ཡང་མེད། སྒྱིད་ལུག་པའི་གི་ལེ་ལོ་གི་དབང་དུ་ག་ཟེར་མི་འདི་ཤོར་ནི་སྨོ། ག་གི་དབང་དུ་ཡང་མི་ཤོར། དེ་འབད་ནི་དེ་གིས་ད་ཨ་ནི་བྱང་ཆུབ་སེམས་སྟོབས་ཀྱིས་ད་ཨ་ནི་བཟུམ་གྱི་ནུས་པ་ཡོད་མི་འདི་ཧ་གོ་ཞིནམ་ལས། དེ་ལས་བྱང་ཆུབ་ཀྱི་སེམས་འདི་ཉམས་ལེན་འབད་ཞིནམ་ལས། ཏེ་བདེ་བ་ནས་བདེ་བ་ལུ་འགྱོ་དགོ། དེ་འབད་བ་ཅིན་ཏེ་ང་གིས་འབད་མི་ཚུགས་ནི་མས་བཅའ་མི་ཚུགས་ནི་མས་ཟེར་བའི་གི་སྤོབས་པ་ཞུམ་པའི་གི་སེམས་འདི་སྤང་འགྱོ་འོང་གསུངས་ནུག། ད་སྒྱིད་ལུག་པའི་ལེ་ལོ་འདི་ཨ་ནི་སྒྱིད་ལུག་བདག་ཉིད་བརྙས་པའི་གི་ལེ་ལོ་འདི་སྤང་ཚུགས། ད་ཨ་ནི་བྱང་ཆུབ་སེམས་ཀྱི་ཕན་ཡོན་དང་ཏེ་དེ་ཚུ་ཏེ་ཧ་གོ་འགྱོ་བཟུམ་ཅིག་འབད་བ་ཅིན་ཏེ་རང་གིས་སངས་རྒྱས་གོ་འཕང་སྒྲུབ་མི་ཚུགས་ནི་ཨིན་པས་སངས་རྒྱས་ཀྱི་ལམ་སྒྲུབ་མི་ཚུགས་ནི་ཨིན་པས་ཟེར་བའི་གི་དཔའ་ཞུམ་པའི་གི་སེམས་ཅིག་འདུག་གོ་ཤིག། སྙིང་སྟོབས་མེད་པའི་གི་སེམས་ཅིག་འདུག་གོ། ཨ་ནི་འདི་ཚུ་སྤང་ཚུགས་གསུངས་ནུག། དེ་འབད་ནི་དེ་གིས་ཏེ་ད་སྒྱིད་ལུག་པའི་གི་ལེ་ལོ་སྤང་ཚུགས་པའི་གི་སྤྲོ་བ་སྐྱེད་པའི་གི་རྒྱུ་ཡོད། དཔའ་ཞུམ་དགོ་པའི་གི་རྒྱུ་མེད་ཟེར་གསུངས་ནུག། ད་ཨ་ནེམ་ཅིག་གིས་སྒྱིད་ལུག་པའི་གི་གཉེན་པོ་བསྒོམ་པ་ལ་གཉིས་ཏེ། ཞུམ་པའི་རྒྱུ་མེད་པ་དང་སྤྲོ་བའི་རྒྱུ་ཡོད་པ་ཟེར་མི་འདི་ཨ་ནེམ་ཅིག་གིས་ཞུ་ཚར་ཡི་ཟེར་ཞུ་ནི། ད་ཨ་ནེམ་ཅིག་གིས་ག་ཅི་ཞུ་ཚརཝ་སྨོ་ཟེརཝ་ད་ལུ་ད་དེའི་མི་མཐུན་ཕྱོགས་སྤོང་བ་ཟེར་མི་འདི་ཞུ་ཚརཝ་ཨིན་ཟེར་ཞུ་ནི། ད་དེ་བརྩོན་འགྲུས་ཀྱི་མི་མཐུན་ཕྱོགས་ད་ལེ་ལོ་གསུམ་འདི་ད་ངོས་བཟུང་། དེ་ལས་ལེ་ལོ་སྤོང་ཚུལ་བཤད། ད་ཨ་ནི་གསུམ་ཆ་ར་ཞུ་ཚར་ཡི་ཟེར་ཞུ་ནི། ད་ཨ་ནི་ལས་མར་ད་མི་མཐུན་ཕྱོགས་འདི་སྤང་དགོ་ཟེར་བ་མི་བཏུབ། ག་གིས་སྤང་དགོཔ་སྨོ་ཟེརཝ་ད་ལུ་ཨ་ནི་གཉེན་པོ་དཔུང་ཚོགས་བཞི་ཟེར་མི་འདི་ཐོན་འོང་ཟེར་ཞུ་ནི་ལགས། ད་ཨ་ནི་གཉེན་པོ་དཔུང་ཚོགས་བཞི་གི་སྐོར་ལས་ཏེ་ནངས་པ་མར་རིམ་པ་བཞིན་དུ་སྦེ་ཞུ་འོང་། ཏེ་གཟིགས་ཏེ་གི་སྦེ་ར་བཞུགས་གནང་། ཐོས་བསམ་མཛད་དེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་ནི་འོང་ལགས་སོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།